དོགས་གཅོད་བཀོད་སྒྲིག་ལས་ཞུ་བ་ཅིག་འདུག་ལགས། ལགས་བཀའ་དྲིན་ཆེ་ལགས། ཐད་ཀར་དུ་ཞུ་བ་ཅིན་ང་རའི་ཁ་ཐུག་ལས་འབད་རུང་ད་ལྟོ་ནཱ་འབྲས་མེད་སེང་གེ་ཚང་དང་བར་མཚམས་གཞུང་འབོར་གྱི་འཐུས་མི་གིས་ཏེ་ཞུ་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ད་ཧེ་མ་གི་ང་བཅས་ཚོགས་འདུ་ལས་ག་ཕུལ་མི་འདི་གུ་ར་ཏེ་བཞག་ད་པ་ཅིན་ཏེ་ཧིང་སངས་ས་ཏེ་འགྱོ་ནི་མས་ཟེར་ཞུ་ནི་ལགས། ད་འདི་ནང་ལུ་ཧེ་མ་གི་ང་བཅས་ནཱ་འཁྱོལ་མི་འདི་འབད་བ་ཅིན་འདི་རུང་ཨ་ནི་ད་མཐོ་ཚད་དང་དམའ་ཚད་འདི་ཚུ་ཡང་ག་ར་ཧིང་སངས་ས་འདུག་པ་ལགས། ཏེ་ང་རའི་ཁ་ཐུག་ལས་འབད་རུང་ད་ལྟོ་ནཱ་ཚོགས་ཆུང་གི་འཐུས་མི་ཅིག་གིས་ནཱ་ཞུ་གནང་སྟེ་ལགས། ད་ཨ་ནི་ང་བཅས་ཀྱི་ཉེས་འགེལ་གྱི་ཁྲིམས་དེབ་འདི་ཏེ་བསྒྱུར་བཅོས་ག་དེམ་ཅིག་སྦེ་གནངམ་ན་ཟེར་ཞུ་བ་ཅིན་ལགས། ད་ད་ལྟོ་ང་བཅས་ཚོགས་འདུ་གིས་ཕུལ་དོ་བཟུམ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ཧེང་སྐལ་ར་འདི་གིས་མི་ནུས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་འདི་ནང་ལུ་ཁ་གསལ་སྦེ་འདུག་པ་ལགས། གནས་སྐབས་མིན་འདུག་པ་ལགས། ཏེ་འདི་ནང་ལུ་ཨ་ནི་འབདཝ་ལས་བརྟེན་ཏེ་གིས་ཏེ་ང་རའི་ཁ་ཐུག་ལས་འབད་རུང་ཏེ་ད་ལྟོ་ནཱ་ལུ་ཏེ་ང་བཅས་ཚོགས་འདུ་གིས་ཧེ་མ་ག་ཕུལ་མི་འདི་ར་ཏེ་ཧིང་སངས་ས་སྦེ་ཁ་གསལ་སྦེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ཚོགས་སྡེ་གིས་ཕུལ་མི་ལུ་ཏེ་ང་རའི་ཁ་ཐུག་ལས་ཏེ་ཨ་ཙི་ཅིག་མ་བཏུབ་སྦེ་མཇལ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ།